ད་ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་འདི་གིས་ཏེ་ད་གནམ་མེད་ས་མེད་ཀྱི་ཏེ་དཀའ་ལས་དཔག་ཏུ་མེདཔ་ཅིག་མཛད་གནང་སྟེ་གིས་སྦེ་ཏེ་ད་ང་བཅས་ཀྱི་ལྷོ་རོང་མུན་པའི་གི་གླིང་འདི་ནང་ལུ་དཔལ་ལྡན་འབྲུག་པའི་རྒྱལ་ཁབ་ཟེར་ཆོས་སྲིད་ལུགས་གཉིས་ཀྱི་བསྟན་པ་ཏེ་བཙུགས་གནངམ་མ་ཚད་ད་ཨ་ནི་སྒང་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཡར་གདན་ས་ལྕགས་རི་ལས་ཏེ་ད་ཁོ་རའི་གི་ཕྱག་ཞུ་མི་བྱ་བཏང་པད་དཀར་བཀྲ་ཤིས་ཟེར་མི་འདི་ཏེ་ད་ཁོ་གིས་མཛད་པའི་གི་རྣམ་ཐར་ཅིག་ཡོད་པའི་ལོ་རྒྱུས་མས་ལགས། ད་ལྟོ་ནཱ་ང་བཅས་ཀྱི་སློབ་དཔོན་རྡོ་རྗེ་རྒྱལ་མཚན་དང་ཁོང་གིས་གསུངས་དེས་སྨོ་ལགས། ད་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་གནམ་མེད་ས་མེད་ཀྱི་རྣམ་ཐར་ཁ་གསལ་དྲགས་ཅིག་ཡོད་པའི་གི་ལོ་རྒྱུས་ཨིན་པས། ཏེ་ང་བཅས་ཀྱིས་འདི་མཇལ་མ་ཚུགས། ད་ཨ་ནི་བྱ་བཏང་པད་དཀར་བཀྲ་ཤིས་དེ་ལས་འབོ་སྦེ་སྦེ་ཏེ་དང་པ་ར་མར་གདུང་ཡུལ་དབུ་མ་གི་དཔོན་སློབ་སྦེ་ཏེ་བཀའ་གནང་སྟེ་གིས་སྦེ་ཏེ་མར་དབུ་མ་དཔོན་སློབ་བསྐོ་གནང་ནུག་ཟེར་ཞུ་ནི། ད་ཨ་ནི་སྦེ་སྦེ་ཏེ་ཨ་ནི་གི་སྐབས་དེ་ལུ་མར་དབུ་མ་གི་ཁ་ཐུག་ལུ་མར་ཏེ་རུང་བླ་མ་གནས་རྙིང་པའི་གི་ཏེ་ད་ཨ་ནི་འདི་ཚུ་གནམ་མེད་ས་མེད་ཀྱི་ཤུགས་ཆེ་དྲགས་སྦེ་ཏེ་ཡོདཔ་ལས་བརྟེན་ཏེ་གིས་སྦེ་དེ་ལས་ཏེ་བྱ་བཏང་པད་དཀར་བཀྲ་ཤིས་ཀྱིས་བླམ་གནས་རྙིང་རྗེ་བཙུན་མའི་གི་གདན་ས་འདི་ཚུ་ཏེ་ག་ར་ཏེ་རིམ་པ་བཞིན་དུ་སྦེ་ཏེ་ད་ང་བཅས་ཀྱི་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་མངའ་འོག་ལུ་བསྡུ་སྒང་ལས་ཏེ་རྩིས་བཞེས། ཏེ་ད་དེ་ནང་ལུ་ཏེ་སྒྲིང་སྒྲི་སྦེ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཆོས་བརྒྱུད་དཔལ་ལྡན་འབྲུག་པའི་གི་ལུགས་ཟེར་མི་ཅིག་ཡོདཔ་སྨོ་ལགས། ཨ་ནི་གི་ཐད་ལས་སྦེ་ཏེ་སྒྲིག་ཁྲིམས་འདི་ཚུ་དམ་དམ་སྦེ་ཏེ་ད་མར་གྱི་ལྷོ་ཕྱོགས་ཀྱི་ཁ་ཐུག་དབུ་མ་གི་འདི་ཚུ་སྐྱོང་སྟེ་བཞུགས། ད་ཨ་ནི་གི་སྐབས་ལུ་ཁོ་གིས་ཏེ་ད་ཕྱག་ལུ་ཕྱག་རྫས་མ་བྱུང་མ་ཤེས་བྱུང་ཚད་ཅིག་ཆ་མཉམ་ར་ཏེ་མར་ལས་ཡར་ཏེ་ག་དབང་འདུས་ཕོ་བྲང་གི་རྫོང་བཞེངས་མི་ག་ཨིན་མས། ད་ཨ་ནི་སྦེ་འབད་ནི་འདི་གིས་ཏེ་དབང་འདུས་ཕོ་བྲང་གི་རྫོང་བཞེངས་མི་གི་རྫོང་དཔོན་དཔོན་སློབ་ཉ་མ་གུ་གེ་ལུ་ཏེ་ད་རྫོང་གཞིས་ཀྱི་གྲོགས་རམ་སྦེ་མར་ལས་ཡར་འབུལ་བ་འདི་ཚུ་ཨ་ནི་སྦེ་ཕུལ་ཡི་གི་ལོ་རྒྱུས་མས་ལགས། ད་ཨ་ནི་སྦེ་ཕུལ་སྦེ་སྦེ་ད་ཨ་ནི་ལས་སྦེ་ཏེ་ད་ང་བཅས་ར་དབང་འདུས་ཕོ་བྲང་གི་རྫོང་འདི་ཏེ་ད་ལོ་ཕྱེད་དང་གཉིས་དེ་ཅིག་གི་ནང་འཁོད་ལུ་གྲུབ། ཏེ་དེ་གི་རྟེན་འབྲེལ་ལུ་གཟིགས་ཏེ་གིས་སྦེ་ཏེ་ད་ང་བཅས་ར་དབང་འདུས་ཕོ་བྲང་ཟེར་མི་འདི་ཏེ་ཧེ་མ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཡར་ཁྱི་བུ་ལྷ་ཁང་ལུ་ཏེ་བཞུགས་པའི་གི་སྐབས་ལུ་དེ་ནང་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ལུང་བསྟན་གནང་ཡི་པ་སྨོ། ད་ཨ་ནི་དང་འཁྲིལ་ཏེ་གིས་ད་ཁྱོད་ཀྱི་ཨ་མི་གིས་ཏེ་ད་རི་གི་སྤོ་ཏོ་འདི་གུ་ལུ་ཏེ་ད་ཐུགས་དམ་གནང་བ་ཅིན་ཏེ་ལྷོ་ཁ་བཞི་འདི་དབང་དུ་བསྡུ་ཚུགས་ཟེར་ཡི་གི། ད་ཨ་ནི་ལུ་གཞི་བཞག་སྟེ་གིས་སྦེ་ཏེ་དབང་འདུས་ཕོ་བྲང་ཟེར་ཏེ་མར་གྱི་རྫོང་གཞིས་འདི་གི་མཚན་ཡང་དེ་སྦེ་ཏེ་དཔལ་འབྲུག་པ་རིན་པོ་ཆེ་གིས་བཏགས་གནང་གནངམ་ཨིན་པས་ལགས། ཏེ་མ་པ་ང་བཅས་ར་ནཱ་རྣམ་ཐར་ནང་ཡང་འདུག། ཏེ་ད་རྫོང་གི་མིང་བཏགས་ཐངས་འདི་ཏེ་ད་སྤྱིར་བཏང་གི་ང་བཅས་ར་གཡུས་ཁ་ལས་ཕར་གྱི་ཏེ་གཏམ་རྒྱུད་བཟུམ་ཅིག་ལས་འབད་བ་ཅིན་ཏེ་ཧེ་མ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ད་ཨ་ནཱ་ལུ་བྱོནམ་ད་ལུ་ཨ་ནི་རི་འདི་ད་རེས་དབང་འདུས་ཕོ་བྲང་གི་རྫོང་ཡོད་མི་གི་རི་གི་སྤོ་ཏོ་འདི་གུ་བྱོནམ་ད་ལུ་ད་ཨ་ནཱ་ལུ་བུ་ཚུ་ཅིག་ཏེ་རྩེདམོ་རྩེ་སྟེ་གིས་སྦེ་ཏེ་རྡོ་ཡི་གི་ཁྱིམ་རྐྱབ་སྟེ་གིས་སྡོད་ནུག་ཟེར་མས་པ་ལགས། ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་སྐྱབས་མགོན་རིན་པོ་ཆེ་གིས་ཝའི་ཏེ་ཁྱོད་ནཱ་ལུ་ག་ཅི་འབདཝ་སྨོ་ཟེར་ཨ་ལུ་འདི་ལུ་དྲིཝ་ད་ལུ་ད་ཨ་ལུ་འདི་གིས་ང་ཕོ་བྲང་བཞེངས་མི་ཨིན་ཟེར་ཞུ་ཞུཝ་ཨིན་པས་ལགས། ད་ཨ་ནི་ལས་སྦེ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ཁྱོད་རའི་གི་མིང་ག་ཅི་སྨོ་ཟེར་ཏེ་གསུངམ་ད་ལུ་ཏེ་ཁོ་གིས་ངེ་གི་མིང་ཏེ་དབང་འདུས་ཟེར་སླབ་ཨིན་ཟེརཝ་ད་ལུ་ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་དབང་འདུས་ཕོ་བྲང་ཟེར་ཏེ་བཏགས་བཏགསཔ་ཨིན་ཟེར་ལོ་རྒྱུས་ཅིག་ཏེ་དེ་མ་པ་རུང་འཐད་ཏོག་ཏོ་ཅིག་འདུག། ད་དེ་སྤྱིར་བཏང་གི་ཁ་རྒྱུན་བཟུམ་ཅིག་སྦེ་ཨིན་ཟེར་རྣམ་ཐར་འདི་ཚུ་ནང་དེ་སྦེ་བཀོད་དེ་གིས་འདུག། ད་རྣམ་ཐར་འདི་ཚུ་ནང་ཟེར་སླབ་རུང་ཏེ་ད་ལྟོ་ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་བསྒྲིགས་བཞག་མི་གི་དེ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་འདི་ནང་ལུ་ཨ་ནི་སྦེ་འདུག་ལགས། ཏེ་ད་ཨ་ནི་ཏེ་རུང་ད་སྤྱིར་བཏང་གི་ད་ཅི་ཏེ་ང་བཅས་ཀྱི་ནཱ་ཏེ་སློབ་དཔོན་རྡོ་རྗེ་རྒྱལ་མཚན་གྱིས་གསུངས་ཏེ་ཏེ་དཀའ་ལས་འདི་ཚུ་ག་དེ་སྦེ་རྐྱབ་ཅི་ག། ཏེ་དེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི། ད་དེ་གིས་སྦེ་ཏེ་ད་ཁྱོད་གནམ་མེད་ས་མེད་ཀྱི་ཏེ་ད་ཚོགས་དཔག་ཏུ་མེད་པ་ཅིག་རྫོགས་རྫོགསཔ་འོང་ནི་མས། ཏེ་ད་ལྟོ་ཡང་ཁྱོད་རའི་གི་སྐུ་ཚེ་ལུ་ཏེ་འགལ་རྐྱེན་བར་ཆད་ག་ནི་མེད་པར་ད་ཡུདཔ་ཅིག་ང་བལྟ་བ་ཅིན་དགུང་ལོ་80་དེ་ཅིག་བཞེས་ཅི། ཏེ་དགུང་ལོ་80་དེ་ཅིག་བཞེས་ཅི་རུང་ར་ཏེ་གནམ་མེད་ས་མེད་ཀྱི་ང་ཡི་སྐུ་གཟུགས་ལུ་ནད་མེད། ཏེ་ད་ཨ་ནི་སྦེ་སྐུ་ཚེ་འདི་ཚུ་ཞབས་པད་བརྟན་ཏེ་བཞུགས་མི་འདི་ཏེ་དཔལ་ལྡན་འབྲུག་པ་རིན་པོ་ཆེ་གི་ཐུགས་རྗེ་བྱིན་རླབས་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ཞིན་ན་དེ་ལས་ཏེ་དབང་འདུས་ཕོ་བྲང་གི་ཏེ་ལེགས་ཤོམ་སྦེ་ར་གྲུབ། ཏེ་མ་པ་གཙོ་བོ་འདི་ཏེ་ང་བཅས་ར་དབང་འདུས་ཕོ་བྲང་ཟེར་བཏགས་དགོ་མི་འདི་ད་ཅི་ང་གིས་ཞུ་མི་འདི་ཏེ་ཡར་ཡེ་ཤེས་མགོན་པོ་གིས་ས་དེ་ནང་ལུ་ཏེ་ཆོས་སྒྲུབ་པ་གནང་བ་ཅིན་ཏེ་རྒྱལ་ཁམས་དབང་དུ་བསྡུ་འོང་ཟེར་གྱི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་རྫོང་དེ་གི་མིང་ལུ་ཡང་དབང་འདུས་ཕོ་བྲང་ཟེར་བཏགས་གནང་གནངམ་ཨིན་མས་པ་ལགས། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་མར་དབང་འདུས་ཕོ་བྲང་ལུ་བཞུགསཔ་ད་ལུ་ཏེ་དེ་ནང་ལུ་མགོན་ཁང་ཅིག་བཙུགས་དགོ་པས་མནོ་ཐུགས་བཞེད་གནང་སྦེ་སྦེ་ཏེ་མ་པ་མགོན་ཁང་འདི་ཏེ་ད་ང་བཅས་ར་ད་ཡེ་ཤེས་མགོན་པོ་གི་མགོན་ཁང་གཙོ་བོ་འདི་ཏེ་ཡར་སྤུ་ན་ཁ། ད་ང་བཅས་ར་སྤྱིར་བཏང་གི་རྩིས་རྩིས་ལས་མགོན་གྱི་འདི་མར་དེ་ལས་དབང་འདུས་ཕོ་བྲང་དེ་ལས་དཔལ་ལྡན་ལྷ་མོའི་འདི་ཚུ་ཐིམ་ཕུག་སྦེ་ད་ཨ་ནི་རྫོང་གཞིས་ཕན་ཚུན་རྣམ་པ་གསུམ་འདི་ནང་ལུ་ཁོང་ཏེ་ཆོས་སྐྱོང་མ་རྒན་ལྕམ་དྲལ་གསུམ་གྱི་མགོན་ཁང་གཙོ་བོ་སྦེ་ཨ་ནི་སྦེ་བརྩིཝ་སྦེ་འདུག་པ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད་ད་ཨ་ནཱ་ལུ་ཏེ་ད་དབང་འདུས་ཕོ་བྲང་ལུ་མགོན་ཁང་ཅིག་བཙུགས་ནི་གི་ཐུགས་བཞེད་གནང་སྟེ་སྦེ་ཏེ་རྟེན་གྱི་གཙོ་བོ་ཏེ་ཧེ་མ་ཏེ་དཔལ་རྒ་ལོ་གི་ཏེ་རུང་དུར་ཁྲོད་བསིལ་བ་ཚལ་མར་རྒྱ་གར་གྱི་ དུར་ཁྲོད་བསིལ་བ་ཚལ་ལས་གདན་དྲངས་དྲངས་མི་གི་དེ་ལས་མདོག་ནག་གི་མགོན་པོའི་སྐུ་རང་བྱོན་ཅིག་ཡོད་པས་ཟེར་མས་ལགས། ཨ་ནི་ཧེ་མ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཡར་བོད་ལས་མར་ཏེ་ཆིབས་ཁ་ལྷོ་ལུ་བསྒྱུར་བའི་སྐབས་སུ་ལུ་ཡར་འབྲུག་ལྷ་མོ་ཆེ་ཏེ་ད་འབྲུག་བྱང་ཆུབ་སྡིངས་ཀྱི་ཏེ་ཡར་ལས་བསྣམས་བྱོན་བྱོནམ་ཨིན་པས་ལགས། ད་ཨ་ནི་བསྣམས་བྱོན་མི་འདི་ཏེ་བོད་ལས་མར་བསྣམས་བྱོན་མི་འདི་ཏེ་ང་བཅས་ར་ད་ཨ་ནཱ་ལུ་ཏེ་ད་དབང་འདུས་ཕོ་བྲང་གི་ད་ཕར་གྱི་རྟེན་གཙོ་བོ་འདི་ཨ་ནི་མེན་པ་ལགས། ཨ་ནི་འབདཝ་ད་ལུ་ཏེ་ད་གཙོ་བོ་འདི་ཏེ་ཨ་ནི་དུར་ཁྲོད་བསིལ་བ་ཚལ་ལས་བསྣམས་བྱོན་མི་གི་མདོག་ནག་ལུ་ཡོད་པའི་གི་ཡེ་ཤེས་མགོན་པོ་གི་སྐུ་རང་བྱོན་འདི་སྦེ་དེའི་ཁར་ལུ་ལས་མགོན་དང་དཔལ་ལྡན་དུད་སོལ་ལྷ་མོ་ཏེ་མགོན་པོའི་གི་ད་སྐུ་གསུང་ཐུགས་ཀྱི་ཐུགས་གསུང་སྐུ་ཡི་གི་ལྷ་ཚོགས་འདི་ཚུ་གི་རྟེན་མདོས་ཆ་མཉམ་ར་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་བཟོ་ཨིན་ཟེར་མས་པ་ལགས། ཕྱག་བཟོ་གནང་སྟེ་གི་བཙུགས། ད་ཨ་ནི་རྫོང་གི་གྲུབ་པའི་གི་ཏེ་སྒྲུབ་དོན་རབ་གནས་འདི་ཚུ་ཡང་ཏེ་དགའ་སྟོན་འདི་ཚུ་སྦོམ་སྦེ་ར་ཏེ་དེ་སྦེ་མཛད་གནང་གནངམ་ཨིན་མི་གི་ལོ་རྒྱུས་མས་ལགས། ད་ཨ་ནི་རྫོང་འདི་ལེགས་ཤོམ་སྦེ་གྲུབ། དེ་ནང་གི་མགོན་ཁང་འདི་ཚུ་ཡང་རྟེན་དང་བརྟེན་པ་བཅས་པ་ཆ་མཉམ་ར་ཏེ་བཙུགས་འབད་ཚར་ཞིནམ་ལས་གྲུབ་འབད་ཞིནམ་ལས་ཏེ་ད་དེ་གི་སྐབས་ལུ་དཔལ་འབྲུག་པ་རིན་པོ་ཆེ་ཏེ་ད་ཡར་སྤུ་ན་ཁ་དང་ཏེ་དབང་འདུས་ཕོ་བྲང་ཡར་དང་མར་འདྲེས་ཏེ་གི་བཞུགས་དོ་ཨིན་པས་ལགས། དེ་ལས་བརྟེན་ཏེ་གི་སྦེ་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་དང་དབང་འདུས་ཕོ་བྲང་ཟེར་མི་གཉིས་འདི་ཏེ་གདན་ས་ཡར་མར་གཉིས་ཟེར། ད་ཨ་ནི་སྦེ་ཏེ་ད་རྫོང་གཞིས་ག་ར་གི་ནང་ལས་ཏེ་ང་བཅས་ར་རྫོང་གཞིས་གཙོ་ཆེན་ཅིག་སྦེ་ཏེ་དང་ཕུ་ལས་ར་སླབ་སྲོལ་འདུག་མེན་ན། ཏེ་ད་དེའི་ཚུ་སྤུ་ན་ཁ་ཡང་མིན་ནུག། ཏོག་མེ་ཏོག་གཉིས་དབང་འདུས་ཕོ་བྲང་ལས་ཐོབ་པས་ཟེར་མི་འདི་གི་གྲངས་ལས་མེན། ཏེ་ཡར་དང་མར་ཧ་ལམ་ཅིག་ཏེ་གཉིས་ཆ་ར་ཏེ་དཔལ་འབྲུག་པ་རིན་པོ་ཆེ་གིས་ཁོ་ར་གིས་ཏེ་ངོ་མ་ར་ཕྱག་བཏབ་གནང་གནངམ་སྨོ་ལགས། ཏེ་དང་པ་ལྕགས་རི་རྡོ་རྗེ་གདན། གཉིས་པ་འདི་སེམས་རྟོགས་ཁ། གསུམ་པ་འདི་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་། ཏེ་བཞི་པ་འདི་ཏེ་དབང་འདུས་ཕོ་བྲང་ཨིན་མས་པ་སྨོ་ཤིག་ལགས། ཁོ་ར་གིས་ཕྱག་བཏབ་གནང་མི་གི་གྲས་ལས། ད་ཨ་ནི་སྦེ་ཨིན་མས་ལགས། ད་ཨ་ནི་ལས་འབད་ཏེ་ད་དེའི་སྐབས་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ད་སྤྱིར་བཏང་གི་སེམས་རྟོགས་ཁ་གི་རྫོང་འདི་རྐྱབ་སྟེ་གི་ཏེ་ལོ་གནམ་མེད་ས་མེད་མ་ལངམ་ཅིག་ལས་ཏེ་ད་འབྲུག་ནང་གི་བླ་མ་ཁག་ལྔ་དང་ཏེ་བོད་བླ་མ་གི་ཏེ་སྡེ་སྲིད་གཙང་པ་གི་དམག་འདི་ཚུ་གིས་ཏེ་ད་ཕར་གྱི་རྫོང་འདི་ཏེ་ཉམས་ཆག་ཤོར་ཟེར་སྨོ་ཤིག་ལགས། ཏེ་རྫོང་འདི་ཚུ་ཐོབ་ཤེས་འདི་འབད་དེ་འབད་ས་ཅིག་རུང་ཏེ་ད་ཉམས་ཆག་སྦོམ་སྦེ་ར་ཏེ་བྱུང་སོ་ནུག་པ། ཏེ་ཨིན་རུང་ཏེ་དཔལ་ལྡན་འབྲུག་པ་རིན་པོ་ཆེ་ཁོ་རའི་གི་ལྷ་བླ་མའི་གི་ལུང་བསྟན་ལས་བརྟེན་ཏེ་གི་སྦེ་དེ་ལས་ཏེ་ད་ཁ་བཞི་དབང་དུ་བསྡུ་བའི་གི་ལུང་བསྟན་དེ་ལས་བརྟེན་ཏེ་གི་སྦེ་ཏེ་ཡུན་མ་རིང་བར་ཏེ་ད་དང་པ་ར་ཕར་རི་བོ་གླང་ཆེན་འགྱིང་འདྲའི་སྣ་སྟེང་ན། སྐྱེས་བུ་རྣམ་རྒྱལ་ཞེས་བྱའི་མཚན་ཅན་བྱོན་ཟེར་ཏེ་གདན་ས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་དཔལ་ར་ལུང་མེ་ཏོག་མདངས་འཕྲོག་གིས་ཏེ་ད་གདན་ས་ལས་དཔེ་བླངས་ཏེ་གི་མ་བཏུབ་བཏུབ་སྦེ་བཞེངས། དེ་གྲུབ་ཚར་མ་ཚར་ཅིག་ལས་མར་ཏེ་ཡེ་ཤེས་མགོན་པོ་ཁོ་རའི་གི་ལུང་བསྟན་དང་འཁྲིལ་ཏེ་ཤར་དར་རྒྱས་ཀྱི་ཏེ་ལྟེ་བ་དེ་ལས་མར་དབང་འདུས་ཕོ་བྲང་གི་རྫོང་འདི་ཚུ་ཡང་ལེགས་ཤོམ་སྦེ་ར་ཏེ་གྲུབ་སྦེ་སྦེ་ཏེ་ད་ང་བཅས་ར་སྤྱིར་གྱི་ཏེ་དཔལ་འབྲུག་པ་རིན་པོ་ཆེ་གི་བསྟན་པ་དེའི་ནང་ནས་ཏེ་གདན་ས་བརྒྱུད་པའི་གི་ཏེ་དཔལ་ལྡན་འབྲུག་པའི་གི་བསྟན་པ་དེ་ཏེ་གངས་ལུ་ཉི་མ་ཤར་དོ་བཟུམ་དབྱར་གྱི་མཚོ་བཟུམ་སྦེ་ཏེ་ཉིནམ་གཅིག་བ་ཉིནམ་གཅིག་ཏེ་དར་ཞིང་རྒྱས་ཏེ་གི་ཏེ་འགྱོ་སྟེ་སྦེ་ཏེ་སྡོད་པའི་གི་སྐབས་དེ་ནང་ལུ་ད་ཨ་ནེམ་ཅིག་ཁར་ལུ་ཏེ་ད་ང་བཅས་ར་ལྷོ་མོན་ཁ་བཞི་གི་སྦྱིན་བདག་ཏེ་བླ་མ་ཁག་ལྔ་གི་སྦྱིན་བདག་ཨིན་རུང་འདྲ་མེན་རུང་འདྲ་ད་ཆ་མཉམ་ར་རིམ་པ་བཞིན་དུ་ཏེ་ཉི་མ་རེ་རེ་བཞིན་དུ་དཔལ་ལྡན་འབྲུག་པའི་གི་མངའ་འབངས་ཆབ་འོག་ལུ་ཚུད་དེ་གི་འོང་དེས་པ་ཏེ་སྨོ་ཤིག། ད་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་ད་རུང་ང་བཅས་ར་བླ་མ་ཁག་ལྔ་ཡི་གི་གཙོ་བོ་ཏེ་ལྷ་པ་དང་གནས་རྙིང་པ་གཉིས་ཨིན་པས། ད་ཨ་ནི་གཉིས་ཀྱིས་སྦེ་ཏེ་འགོ་འདྲེན་འཐབ། ཏེ་ཁོང་གིས་ཏེ་མ་པ་ལས་ར་ཏེ་གཞན་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་ཟེར་མི་འདི་མ་པ་ལས་ར་དེ་ནང་ལུ་གཞི་ཆགས་མི་བཅུག་ནི་སྦེ་བཙུགས་མི་བཅུག་ནི་སྦེ་ཁོང་གི་ཕྱག་བཞེས་འདི་དེ་སྦེ་ཨིན་མས་པ། ཨིན་རུང་ཡང་ཏེ་ཉིམ་ཤརཝ་ལ་ཐིག་གི་གོ་མ་ཐོབ་ཟེར་དོ་བཟུམ་སྦེ་ད་ཨ་ནི་སྦེ་འགྱོ་སྟེ་འབད་ཞིནམ་ལས་ཏེ་ཁོང་གིས་ཁོང་ར་གིས་དམག་རྐྱབ་པར་བྱང་ཆེན་མ་གནང་། ཁོང་ར་གིས་ཧེ་མ་སེམས་རྟོགས་ཁ་གི་རྫོང་གི་སྐབས་དེ་ལུ་མང་ཡི་གིས་དམག་རྐྱབ་སྟེ་ཕམ། ཉུང་ཡི་གིས་མཐུ་རྐྱབ་སྟེ་གླགས་མ་ཁེལ་བར་དེ་ལས་སྦེ་ཏེ་ད་རུང་ཡར་བོད་ལུ་ཏེ་ད་ང་བཅས་ར་དམག་རྒྱབ་ཞུ་བར་འགྱོ་འགྱོཝ་ཨིན་མས་ལགས། ད་ད་རུང་ནཱ་དམག་རྐྱབ་སྟེ་དབང་འདུས་ཕོ་བྲང་གི་རྫོང་དང་སྤུ་ན་ཁ་གི་རྫོང་འདི་འཕྱོག་ནི་སྦེ་སེམས་རྟོགས་ཁ་གི་བཟུམ་སྦེ། ད་ཨ་ནི་སྦེ་འགྱོཝ་ད་ལུ་ད་ཨ་ནི་གི་སྐབས་ལུ་དེ་ལས་ཏེ་ཡར་བོད་ལུ་ཏེ་ད་སྡེ་སྲིད་གཙང་པ་བོད་ཀྱི་སྡེ་སྲིད་གཙང་པ་འདི་ཏེ་གཙང་གི་སྡེ་སྲིད་འདི་དེ་མི་ཨིན་པས་ལགས། ཀརྨ་བསྟན་སྐྱོང་དབང་པོ་ཟེར་མི་འདི་མ། ད་ཨ་ནི་ཏེ་ད་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱི་སྲས་ཨིན་མས། ད་ཨ་ནི་ཏེ་ད་སྤྱིར་བཏང་གི་ཁོ་རའི་གི་ཁ་ཐུག་ལས་ཏེ་ད་གནམ་མེད་ས་མེད་ཀྱི་བྱང་ཆུབ་སྦོམ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ལུ་དད་པ་འབད་ནི་གི་མནོ་བསམ་མེད་དེ་འབད་ས་ཅིག་རུང་ཏེ་ད་ཁོ་འདྲོགཔ་མས་པ། ད་དཔལ་ལྡན་འབྲུག་པ་རིན་པོ་ཆེ་ཟེར་མི་འདི་མཐུ་སྟོབས་ཀྱི་བདག་པོ་ཨིན། ཁོ་རའི་གི་ཡབ་ཁོ་རའི་གི་ཡུམ་ཏེ་དེ་ཚུ་ཆ་མཉམ་ར་ཏེ་དཔལ་ལྡན་འབྲུག་པའི་གི་མཐུ་ལས་བརྟེན་ཏེ་གི་སྦེ་ཏེ་ད་དེ་ཚུ་ཏེ་ད་དཀའ་ངལ་བྱུང་བྱུངམ་ཨིན་ཟེར་མི་འདི་ཁོ་ར་གིས་མཁྱེན། ཨིན་རུང་ཡང་ཏེ་ཁོ་ཡང་ཏེ་བོད་ཀྱི་རྒྱལཔོ་ཅིག་སྦེ་བཞུགས། ནཱ་ལས་ཡར་བཅར་མི་གིས་བཅར། སྐྱིད་སྡུག་ཞུ་མི་གིས་ཞུཝ་ད་ལུ་དེ་ལས་ཏེ་ད་བླམ་ཁག་ལྔ་ཟེར་རུང་ཏེ་གཙོ་བོ་ལྷ་པ་དང་གནས་རྙིང་པ་ཨིན། ཏེ་ཁོང་གཉིས་ཀྱི་ངོ་སྲུང་ལུ་བརྟེན་ཏེ་གི་སྦེ་དེ་ལས་ཏེ་བོད་ལས་མར་ཏེ་ད་འབྲུག་གི་ཁ་ཐུག་ལུ་དམག་བཏང་ནི་སྦེ་ཏེ་དེ་སྦེ་ཞལ་གྱིས་བཞེས་བཞེསཔ་ཨིན་པས་ལགས། ཏེ་བཞེས་ཏེ་འབད་ས་ཅིག་རུང་ཏེ་ད་མ་པ་ནཱ་སྐོར་ལས་འདི་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་མཐུ་རྟགས་འདི་འདྲོག་ར་འདྲོགཔ་མས་པ་ཏེ་ཨིན་མས། ད་ཨ་ནི་སྦེ་འབད་ནི་འདི་གིས་ཏེ་དམག་དཔོན་གྱི་གཙོ་བོ་འདི་ཚུ་ལུ་ཡར་ལས་མར་ ཏེ་ད་བཀའ་ག་དེ་སྦེ་གནངམ་སྨོ་ཟེར་བ་ཅིན་དམག་ལུ་བཏང་མི་དགོ་ལས། ཏེ་མ་པ་ཁྱེད་ད་རེས་དམག་ལུ་འགྱོ་དགོ་མི་འདི་དོན་དག་ཨ་ནི་སྦེ་ཨིན། ཨིན་དེ་འབད་ས་ཅིག་རུང་གནམ་མེད་ས་མེད་དྲག་ཐོག་མ་བཀལ་ཟེར། ག་དེམ་ཅིག་སྦེ་ཏེ་རོགས་ཕར་མར་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་ཁོང་ར་མར་ཏེ་ད་འབྲུག་རྒྱལ་ཁབ་ཀྱི་ཁ་ཐུག་ལས་ཏེ་ད་ཞི་བའི་གི་འདུམ་འགྲིག་བར་ན་ཀོ་ལུ་འགྲིག་ཆ་བཟོ་ནི་གི་ད་ཨ་ནེམ་རེ་འབད་དེ་འོང་པ་ཅིན་ད་ཨ་ནི་ད་རྟག་ཏུ་སྦེ་འབད་ཟེར་ད་ཨ་ནི་སྦེ་བཀའ་གནང་བཏང་ཡི་ཟེར་མས་ལགས། ད་ཨ་ནི་སྦེ་བཀའ་གནང་བཏང་སྦེ་སྦེ་ཏེ་དེ་ཁར་ཨ་ནི་ཁར་ཏེ་ད་ང་བཅས་ར་ཏེ་ད་བོད་ཀྱི་དམག་མི་ཚུ་གི་དམིགས་ཡུལ་གཙོ་བོ་འདི་ཏེ་བོད་ལས་མར་དམག་ཞུ་དགོ་མི་འདི་ཏེ་ད་བླ་མ་ཁག་ལྔ་ཡི་གི་སྦེ་ཏེ་ཞུ་བ་ནཱ་ལས་ཡར་ཕུལ་མི་འདི་བླ་མ་ཁག་ལྔ་སྦེ། དེ་ལས་ད་སྤུ་ན་ཁ་དང་དབང་འདུས་ཀྱི་རྫོང་འདི་ཏེ་དབང་འདུས་ཕོ་བྲང་གི་རྫོང་འདི་བཅོམ་ཞིནམ་ན་ཏེ་དཔལ་ལྡན་འབྲུག་པའི་ཆོས་སྲིད་ཀྱི་ཏེ་ད་གཞི་འགྱམ་འདི་ལེགས་ཤོམ་སྦེ་ཏེ་ཚུད་མ་ཚུགསཔ་བཟོ་ནི་གི་ཁོང་གི་དམིགས་ཡུལ་འདི་ཨ་ནི་མས་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ཏེ་མདའ་དཔོན་རྒོད་ལུང་པ་ཟེར་མི་འདི་གིས་དམག་འཁྱིད་དེ་གི་སྦེ་བོད་ཀྱི་དམག་དཔུང་ཧེ་མ་ཏེ་ཕར་སྤ་རོ་གི་ཁ་ཐུག་ལས་མར་རྐྱབ་མི་དང་སེམས་རྟོགས་ཁར་རྐྱབ་མི་བ་མངམ་སྦེ་ཏེ་ལེ་ཤ་གིས་མངམ་སྦེ་འཁྱིད་དེ་གི་སྦེ་ད་རུང་ལོག་ཕར་སྤ་རོ་གི་ཁ་ཐུག་ལས་མར་ཁག་ཅིག་མགར་ས་གི་ཁ་ཐུག་ལས་མར་ཁག་ཅིག་ད་ཨ་ནི་སྦེ་འཛུལ་ཏེ་གི་ཡོད་ཟེར། དེ་གིས་མ་ཚད་པར་ཏེ་ང་བཅས་ར་གི་ནཱ་འབྲུག་ནང་འཁོད་ནང་ཡོད་མི་གི་ཏེ་བླ་མ་ཁག་ལྔ་ཡི་གི་དམག་འདི་ཚུ་ཡང་འདུག་པ། ཏེ་བླ་མ་ཁག་ལྔ་ཡི་ཕྱོགས་གཏོགས་འདི་ཚུ་གིས་ཏེ་གཡུས་ཁ་ལས་དམག་བསྡུ་སྟེ་གི་སྦེ་ད་སྤྱི་ལོ་འབད་བ་ཅིན་1639། གནམ་ལོ་འབད་བ་ཅིན་ད་ས་ཡོས་ཀྱི་ལོ་ལུ་ཏེ་གནམ་བྱཱར་ལུ་ཨིན་མས། ཏེ་དུས་ཚོད་འབད་བ་ཅིན་གནམ་བྱཱར་ལུ་ཏེ་བོད་དང་འབྲུག་པའི་གི་བར་ན་ད་ཆད་ལྟ་ཐེངས་གསུམ་པ་འདི་འགོ་བཙུགསཔ་མས་ལགས། ཆད་ལྟ་ཐེངས་དང་པོ་འདི་སྤ་རོ་ལས་མར་རྐྱབ་མི་འདི། གཉིས་པ་འདི་སེམས་རྟོགས་ཁར་རྐྱབ་མི་འདི། ད་འདི་ཚུ་ཆ་མཉམ་ནཱ་ལས་ཡར་རྐྱབ་རྐྱབ་མེན་མས། ནཱ་གཙང་བཏང་སྡོད་སྡོད་པ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་ཚུ་སྡོད་སྡོད་པ་ར་ཏེ་ད་གཙང་བཏང་སྡོད་སྡོད་པ་ར་སྡོད་མ་སྟེར་བར་ད་ཨ་ནི་སྦེ་ཏེ་འབདཝ་ཙང་ཙ་ར་ཨིན་ཟེར་ཞུ་ནི། ཨ་ནི་གི་དམག་འདི་ཚུ་ཏེ་རོགས་ཀྱིས་ཕར་ལས་ཚུར་རྐྱབ་པར་འོངམ་ད་ལུ་ཏེ་དེ་གི་ལན་བཟུམ་ཅིག་སྦེ་ཏེ་རྐྱབ་རྐྱབ་མ་གཏོགས་ཅིག་དཔལ་ལྡན་འབྲུག་པ་རིན་པོ་ཆེ་འདི་དམག་རྐྱབ་ནི་ལུ་དགའ་ར་འདི་ནཱ་ལས་ཡར་བོད་ལུ་དམག་ཚར་ཅིག་ར་མ་བཏང་མས་ཟེར་ཞུ་ནི། ད་ཨ་ནི་སྦེ་སྦེ་སྦེ་ཏེ་ད་རུང་དམག་ཐེངས་གསུམ་པ་འདི་ཏེ་འགོ་བཙུགས་སྦེ་སྦེ་ཏེ་ད་བོད་དམག་ཚུ་སྤུ་ན་ཁ་དང་དབང་འདུས་ཕོ་བྲང་གཉིས་ཆ་ར་ཏེ་བོད་པའི་དམག་འདི་ཚུ་གིས་སྐོར་ར་རྐྱབ་སྟེ་གི་སྦེ་ཏེ་རྫོང་གི་ནང་འཛུལ་ཏེ་ཁོང་གིས་འཛུལ་མ་ཚུགས་པས་པ། ཏེ་ཨིན་རུང་ཏེ་ད་ཕྱི་ཁ་ལས་ཏེ་སྐོར་ར་རྐྱབ། དེ་ལས་ཏེ་ང་བཅས་ར་འབྲུག་པའི་གི་སྦྱིན་བདག་འདི་ཚུ་ཡང་གནམ་མེད་ས་མེད་ཏེ་དཔའ་མ་སྟེར་ཕར་དང་ཚུར་འགྱོ་མ་སྟེར། ཏེ་ད་དམག་འཁྲུག་སྦོམ་སྦེ་ར་ད་ལང་ནི་གི་གདོང་ཁ་བཟུམ་ཅིག་སྦེ་གྲ་སྒྲིག་འབད་དེ་ཁོང་ནམ་ཅིག་ར་འབད་རུང་ཏེ་དམག་རྐྱབ་ཆོག་ཆོག་ཨིན་ཟེར་སླབ་སྟེ་གི་སྦེ་ད་ཨ་ནི་སྦེ་ཏེ་སྡོད་པའི་སྐབས་ལུ་ཧ་ལམ་ཅིག་ཉེན་ཁ་ཆེ་སུ་ཅིག་གུ་ལུ་ཕར་ལྷོད་ལྷོདཔ་ཨིན་པས་ད་རུང་། ཏེ་ད་དབང་འདུས་ཕོ་བྲང་གི་རྫོང་དང་སྤུ་ན་ཁའི་རྫོང་སྐོར་ར་རྐྱབ་སྟེ་གི་སྦེ་བོད་པའི་གི་དམག་སྒར་བཅག་ཆི་ནུག་པ་ཏེ། ཏེ་དམག་སྒར་བཅག་ཆི་ཞིནམ་ལས་ང་བཅས་ར་ད་རྫོང་ནང་ལས་ཕྱི་ཁར་ཐོན་འགྱོ་རུང་ཏེ་ཕྱི་ཁ་ལས་ཀྱི་མི་ནང་འཁོད་ནང་འཛུལ་རུང་ཏེ་ཁོང་གིས་ཨ་ཙི་ཙི་དེ་ནང་ལུ་བཀག་དམ་འབད་དེ་ཉེན་ཁ་འདི་ཚུ་ཐོན་ཏེ་ཡོདཔ་མས། ད་ཨ་ནི་གི་སྐབས་ལུ་ཝའི་ཏེ་ད་རེས་དེ་ནང་ལུ་ཏེ་ད་ལྟ་མ་སྟབས་ལེགས་ཤོམ་ག་དེ་སྦེ་ཏེ་འོང་ག་མི་ཤེས་པས་ཟེར། ཏེ་སྐབས་ཅིག་གི་དོན་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་གསང་བའི་གི་ཐོག་ལས་སྦེ་ཏེ་ཡར་གདན་ས་ལྕགས་རི་ལུ་ར་ཏེ་ཚར་གཅིག་བྱོན་དགོཔ་ཐོན་ནུག་ཟེར་མས། དེ་གི་སྐབས་ལུ་ཏེ་ང་བཅས་ར་ནང་བསྟན་མཁས་པ་ཅན་འདི་ཚུ་བསྣམས་བྱོན་བྱོནམ་འོང་སྟེ་ཏེ་ག་དེམ་ཅིག་སྦེ་ཏེ་དམག་མི་འདི་ཚུ་ཕར་འཛུལ་འོང་པ་ཅིན་ཧེ་མ་སེམས་རྟོགས་ཁ་གི་རྫོང་ནང་ལུ་ཁོང་གིས་ག་དེམ་ཅིག་བཀལ་ས་བཀལ་ཡི་སྨོ། ཏེ་ཁོང་ར་གིས་མ་འབད་དེ་མ་འབད་ཁོང་གིས་ཕར་ནང་འཁོད་ནང་འཛུལ། ཏེ་ལོག་ཁོང་ར་གི་བྱ་བ་ངན་པ་ལས་བརྟེན་ཏེ་གིས་ཕར་གྱི་ཏེ་ད་ག་ཅི་ལོ་ཨ་ནི་རྒྱལ་རྩེ་འདི་ཚུ་རྒྱལ། དེ་ལས་བརྟེན་ཏེ་གིས་རྫོང་ནང་རྡིབ་རྐྱབ་སྟེ་གིས་སྦེ་ད་ཨ་ནི་བཟུམ་སྦེ་ཏེ་ང་བཅས་ར་ཁོང་གིས་ཕར་ལས་ཅ་ལ་འཕྱོག་སྟེ་འབག་མ་ཚུགས་ས་ཅིག་རུང་ར་དེ་ནང་ལུ་ལྕགས་ཀྲུམ་འདེགས། ཏེ་ག་ར་དེ་འབད་ད་པ་ཅིན་ཏེ་རང་བྱུང་ཁརྶ་པ་ཎི་ཟེར་མི་འདི་ཚུ་སྲིད་པ་གསུམ་ན་དཀོན་པའི་གི་ནོར་བུ་ཨིན་མས། དེ་བཟུམ་ཏེ་ད་གསརཔ་བཟོ་བཏུབ་ཅིག་མེན་པར་ཏེ་ལག་པ་གིས་བཟོ་བཟོཝ་མེན་པས། རང་བྱུང་གི་སྦེ་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་སྐུ་ཚེ་ལས་བྱུང་བྱུངམ་ཨིན་མས། ད་ཨ་ནི་འདི་ཚུ་ཏེ་བསྣམས་བྱོན་སྦེ་སྦེ་ཏེ་ང་བལྟ་བ་ཅིན་ཏེ་ལོག་སྟེ་ར་ཏེ་ཕར་ལྕགས་རི་ལུ་གནས་སྐབས་ཅིག་གི་དོན་ལས་ག་དེམ་ཅིག་སྦེ་ཏེ་དམག་ཕྱི་སྦོམ་སྦེ་ར་ཐོན་པ་ཅིན་ཏེ་དཀའ་ངལ་འོང་ནི་མས་ཟེར་ཏེ་ཨ་ནི་སྦེ་བྱོན་དགོཔ་ཐོན་ཡི་ཟེར་མས་པ་ལགས། ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་ད་ང་བཅས་ར་ཏེ་ག་ཏེ་ག་ཅི་གི་དཔལ་འབྲུག་པ་རིན་པོ་ཆེ་གི་ཏེ་ད་ཕྱག་ཞུ་མི་ཏེ་ད་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་ཁོ་ཨིན་མས་ལགས། ཏེ་ཁོ་སྦེ་ཏེ་ད་ལྕགས་རི་མགོན་ཁང་ནང་ལུ་བྱོན་འབད་ཞིནམ་ལས་ཏེ་ཨ་ནཱ་ལུ་བྱོན་ཅི་ར་ཏེ་ཆོས་སྐྱོང་འདི་ཚུ་ལུ་ཏེ་ད་མི་དང་མི་ཁ་སླབ་དོ་བཟུམ་སྦེ་བཀའ་སྩལ་ཏེ་གིས་སྦེ་ཏེ་ད་ཕྱག་གི་སྨོན་གྲུ་ཅིག་གཏོར་གནངམ་ཅིག་ར་པ་དེ་ནང་ལུ་ཨ་རྟག་དང་མ་འདྲཝ་གི་ཏེ་གཅན་གཟན་འདི་ཚུ་པ་འཇིགས་སྐྲག་ཨ་ནི་སྦེ་ཐོན་ས་འདི་ཚུ་གཡོ་སྟེ་གཟི་བརྗིད་ག་ནི་ཆེ་ཏོག་ཏོ་སྦེ་འོང་ཡི་ཟེར་མས། ད་ཨ་ནི་སྦེ་དཔལ་འབྲུག་པ་རིན་པོ་ཆེ་གིས་ལྕགས་རི་ལུ་བྱོན་ཨ་ནི་སྦེ་མཛད་པའི་གི་ནུབ་མོ་ར་ཏེ་ཕར་བྱ་ལ་གི་ཁ་ཐུག་ལུ་ར་བྱ་ལ་གི་གུ་ལས་ཕར་ཏེ་འབད་ཞིནམ་ལས་ཏེ་མེ་གི་ཨ་ནི་གཙོ་ཟེར་ཨ་ནི་སྦེ་མེ་ཨ་ནི་གོང་མཐོ་རི་རི་སྦེ་ཏེ་ད་མེ་མདའ་འཐོར་འཐོར་བཏང་སྦེ་ཏེ་ནམ་མཁའི་མཐོངས་ལས་ཕར་སྦེ་ཏེ་སྤ་རོ་ལུ་ཡོད་པའི་གི་ད་སྤ་རོ་ལུ་ཏེ་བོད་པའི་གི་དམག་གི་སྒར་ཅིག་ཆགས་ཏེ་ཡོད་དོ་མས། དམག་སྒར་ཅིག་སྤ་རོ་ལུ་ཆགས་ཏེ་ད་ཨ་ནི་ཏེ་དམག་སྒར་ནང་ལུ་བབས་ཏེ་འོངམ་ད་ཏེ་དེ་ནང་ལུ་ཡོད་མི་གི་དམག་དཔོན་ཚུ་ག་ར་འདྲོགས་ཏེ་གིས་ཏེ་ཆོས་རྗེ་དཔལ་ལྡན་འབྲུག་པ་མཁྱེན་ནོ་ཟེར་ཏེ་ཆོས་རྗེ་འབྲུག་པའི་གི་མཚན་ལས་བཏོན་ཏེ་གིས་སྐྱབས་ཞུ། ཏེ་ཁོང་ར་དམག་སྒར་ནང་ཡོད་མི་འདི་ཚུ་ཆ་མཉམ་ར་ཏེ་དེ་ནང་ལས་རྣམ་རྟོག་ལོང་ག་ཨིན་ཀུ་མ་ཤེས་པར་ཏེ་ཆ་མཉམ་ར་ཏེ་དམག་ར་མ་རྐྱབ་པར་ཏེ་ཨ་ནི་སྦེ་བྱོག་འགྱོ་དགོཔ་ཐོན་ཡི་ཟེར་མས་པ་ལགས།